ཏེ་ཨ་ནི་སྦེ་འབདཝ་ད་ལུ་ཏེ་ཡབ་བསྟན་པའི་ཉི་མ་ལུ་ཡང་ཐུགས་ཁག་མིན་ནུག། ཏེ་ཁོ་རའི་གི་རྩ་བའི་བླ་མ་གིས་ཏེ་དངོས་སུ་ལུང་བསྟན། ད་ཁྱོད་རའི་གི་བུ་སྦེ་ཏེ་སྐྱེ་བ་ལེན་ནི་ཨིན་ཟེར། མཛད་པ་འཕྲིན་ལས་ལུང་བསྟན་དང་བཅས་པ་ལུང་བསྟན་གནང་ཚར་ཞིནམ་ལས་ཏེ་གཞན་ཅིག་ཁ་ལས་ཏེ་རྩ་བའི་བླ་མའི་གི་སྤྲུལ་སྐུ་ཨིན་ཟེར་ཐོན་པ་ཅིན་ཏེ་དེ་ལུ་ཡང་ཨ་ཙི་ཙི་ཏེ་ངེས་ཤེས་འདྲོངས་ཚུགས་པར་ཡབ་བསྟན་པའི་ཉི་མ་མེན་པར་ག་ར་འབད་ས་ཅི་རུང་ལཱ་ཁག་རྐྱབ་འོང་ཟེར་མནོཝ་མས་ལགས། ད་ཨ་ནི་འབད་ཞིནམ་ལས་ཏེ་ཁོ་ར་ཡབ་བསྟན་པའི་ཉི་མ་འདི་ད་ང་ལུ་རྩ་བའི་བླ་མ་གིས་དངོས་སུ་བཀའ་གནང་སྟེ་གི་སྦེ་ཏེ་ལུང་བསྟན་དང་བཅས་པ་སྦེ་དེ་སྦེ་གནང་ནི་ཨིན། དེ་ལུ་འཁྲུལ་བ་མེད་མནོ། ཏེ་རྩ་བའི་བླ་མ་ལུ་ཏེ་དད་པ་དང་མོས་གུས་འགྱུར་བ་མེད་པའི་གི་ཐུགས་ལུ་གཞི་བཞག་སྟེ་གི་སྦེ་ཏེ་ཁོ་རའི་གི་སྲས་ཏེ་ད་རྒྱལ་སྲས་ངག་དབང་རྣམ་རྒྱལ་འདི་ཏེ་ཀུན་མཁྱེན་རིན་པོ་ཆེ་གི་ཡང་སྲིད་ཨིནམ་སྦེ་ཏེ་ཨིན་མས། ཏེ་ཁོ་ར་སྐུ་ན་ཆུང་ཀུ་སྒང་ལས་ར་ཏེ་ད་འབྲལ་བ་མེད་པར་བཞུགས་པའི་སྐབས་ལུ་ཡང་ཕྱག་ལཱ་ཐུགས་གཤིས་མཛད་སྤྱོད་ག་ཅི་གི་ཐད་ལས་འབད་ས་ཅི་རུང་ཀུན་མཁྱེན་རིན་པོ་ཆེ་པདྨ་དཀར་པོ་སྐུ་གོང་མ་དང་དབྱེ་བ་མེད་པར་འོང་ཞིནམ་ལས་ཏེ་ཡིད་མ་ཆེས་པའི་གི་རང་དབང་མེད་པར་ཏེ་ཕྱོགས་ཞེན་གྱིས་སྦེ་ཏེ་ངེ་གི་བུ་འདི་ཏེ་ཨིན་རུང་དགའ་རུང་ཀུན་མཁྱེན་རིན་པོ་ཆེ་གི་སྤྲུལ་སྐུ་ཨིན་དགོ་ཅོག་ར་ཨིན་དགོ་ཟེར་གྱི་ཨུ་ཚུགས་ཀྱིས་མེན་པར་ཞིནམ་ད་ཏེ་ད་ཁོ་རའི་གི་རྩ་བའི་བླ་མ་གི་ལུང་བསྟན། ཀུན་མཁྱེན་རིན་པོ་ཆེ་ཁོ་ར་གི་ལུང་བསྟན། དེ་བཟུམ་སྦེ་ད་སྐུ་ན་ཆུང་ཀུ་སྒང་ལས་འཁྲུངས་མི་གི་སྐབས་ལུ་ཏེ་ད་ཧེ་མ་ཏེ་ཀུན་མཁྱེན་རིན་པོ་ཆེ་ཞལ་བཞུགས་པའི་གི་སྐབས་ལུ་ཏེ་ཡབ་བསྟན་པའི་ཉི་མ་སྐུ་ཚེ་གཅིག་ཀུན་མཁྱེན་རིན་པོ་ཆེ་གི་སློབ་མ་སྦེ་བཞུགས་མི་ཀུན་མཁྱེན་རིན་པོ་ཆེ་གི་མཛད་སྤྱོད་ཐུགས་གཤིས་འདི་ཚུ་ག་དེ་སྦེ་ཡོདཔ་ཨིན་ན་ག་ཡང་ཏེ་ཁོང་ར་གིས་ཏེ་ག་བ་ལྷག་པའི་ཁོང་གིས་མཁྱེན། དེ་འབད་ནི་འདི་གིས་ཨ་ནི་འདི་ཚུ་ཆ་མཉམ་ར་རྟགས་མཐུན། དེ་དང་ཅོག་ར་འཐདཔ་སྦེ་ད་ཅི་ཞུ་དོ་བཟུམ་སྦེ་ཏེ་ད་སྐུ་འཁྲུངས་མི་གི་སྐབས་ལས་ར་ཆོས་སྐྱོང་དུད་སོལ་ལྷ་མོ་ཡེ་ཤེས་མགོན་པོ་འདི་ཚུ་གི་རྟགས་དང་མཚན་མ་ག་ཅི་གི་ཐད་ལས་འབད་ས་ཅི་རུང་ད་དེ་ནང་ལུ་ཏེ་མ་འགྲིགཔ་ཟེར་མི་འདི་ག་ནི་ཡང་མེད་པས་སྨོ་ཤིག། མ་ཚང་མེད་རྒྱུ་དེ་ལ་ནི། འབྲས་བུ་གང་གིས་ལྡོག་པར་འགྱུར་ཟེར་ཚད་མ་རྣམ་འགྲེལ་ནང་ལས་གསུངས་དོ་བཟུམ་ཨིན་པས། ཏེ་རྒྱུ་རྐྱེན་ཆ་མཉམ་ར་ཏེ་ཕུན་སུམ་ཚོགས་ཏེ་མཐོང་ཞིནམ་ལས་ཏེ་རང་དབང་མེད་པར་ཏེ་ད་ཁོ་རའི་གི་འདི་ཏེ་འཕྱོངས་རྒྱས་སྡེ་པ་གིས་ད་ཁོ་རའི་གི་འདི་ཏེ་པདྨ་དཀར་པོ་གི་ཡང་སྲིད་ཨིན་ཟེར་སླབ་རུང་མེན་ཟེར་སླབ་རུང་ད་མི་ཕམ་བསྟན་པའི་ཉི་མ་གི་ཁ་ཐུག་ལས་ཁོ་གིས་འདི་ཏེ་ད་མེན་ཟེར་ཁ་བཟེད་ཐབས་མེད་པ། ཏེ་མེན་ཟེར་ཁ་བཟེད་པ་ཅིན་ཏེ་ཡབ་བསྟན་པའི་ཉི་མ་རྩ་བའི་བླ་མ་ལུ་ཡིད་ཆེས་མེད་མས་ཏེ། ཀུན་མཁྱེན་པད་དཀར་ལུ་ཡིད་ཆེས་མེད་དད་པ་མེད་པའི་འགྱོ་འོང་སྟེ། ཏེ་དཔལ་ལྡན་འབྲུག་པའི་གི་གདུང་རྐྱངམ་ཅིག་ལུ་མེན་སྨོ་ཤིག་ལགས། དེ་ཚུ་ཏེ་ད་གཞན་གྱིས་དམ་ཉམས་སྦེ་བརྩི་ནི་ཉེན་ཁ་ཡོད། ཨའོ་ཏེ་བསྟན་པའི་ཉི་མ་དང་འཁྲིལ་ས་མེད་སྨ་རེ། ཁོ་ཁོ་རའི་གི་རྩ་བའི་བླ་མའི་གི་བཀའ་ལུ་ར་ཡིད་ཆེས་མེད་པའི་མི་ཨིན་ཟེར། ཏེ་ང་བཅས་ར་ནཱ་རོ་པའི་ལུ་དེ་སྦེ་སླབ་འོང་མེན་ན། ད་ཨ་ནི་སྦེ་འབད་ནི་འདི་གིས་ད་ཡབ་བསྟན་པའི་ཉི་མའི་གི་ཁ་ཐུག་ལས་འདི་ད་ཁོ་རའི་གི་རྩ་བའི་བླ་མའི་གི་ལུང་བསྟན་འདི་སྤྱི་གཙུག་ལུ་བཀལ་ཨིན་མས། ཏེ་ཕར་དཔག་བསམ་དབང་པོ་དང་མཇལ་བའི་སྐབས་ལུ་ཏེ་རྟགས་མཚན་མ་འདྲཝ་ཅིག་ཨ་ལུ་འདི་གིས་ག་ནི་ཡང་སྟོན་ནི་མེད་ཨིན་མས། ག་ནི་ཡང་སྟོན་ནི་མེད་པའི་སྒང་ལུ་ཏེ་ཡབ་བསྟན་པའི་ཉི་མ་མཐོངམ་ཅིག་ཨ་ལུ་འདི་གིས་འདྲོག་གནམ་མེད་ས་མེད་བྱ་སྐད་རྐྱབ་ངུ་འབད་འབདཝ་མས་པ་ཏེ། ད་ཨ་ནི་སྦེ་འབད་ཞིནམ་ལས་ཏེ་ད་དེ་མེན་མས། ད་ཏེ་ཁོང་ར་ཏེ་ད་ཁ་དང་ལགཔ་འཐབ་དང་ཀི་ལི་ཟུར་ཁར་སྟོན་ནི་གི་འཆར་གཞི་ཅིག་ཨིན་མས་མནོ། ཏེ་ད་ག་དེ་སྦེ་ཨིན་རུང་ཨིན། ད་ང་རའི་གི་ཁ་ཐུག་ལས་ད་ང་རའི་གི་བུ་འདི་ཏེ་ང་རའི་གི་བུ་ཡི་གི་འདུ་ཤེས་སྦེ་མེན་པར་ཞིནམ་ད་རྩ་བའི་བླམ་བསམ་བཞིན་དུ་ཐུགས་བརྩེ་བའི་སྒོ་ལས་དཔལ་ལྡན་འབྲུག་པའི་གི་གདུང་འདི་ལུ་བྱོན། ཨ་ནི་སྦེ་བྱོན་བྱོནམ་ཨིན་མནོ། ཏེ་ཐུགས་ཀྱི་ཡིད་ཆེས་ཀྱི་སྒོ་ལས་ཏེ་ད་ཁོ་རའི་གི་ཏེ་སྲས་ངག་དབང་རྣམ་རྒྱལ་འདི་ཏེ་ཀུན་མཁྱེན་རིན་པོ་ཆེ་གི་ཏེ་ཡང་སྲིད་སྦེ་ཏེ་ད་བརྩི། ཏེ་ད་ང་བཅས་ར་གདན་ས་ར་ལུང་གི་ཁ་ཐུག་ལས་མར་འདི་ཚུ་གིས་གདན་ས་བརྒྱུད་པ་འདི་ཚུ་གིས་ཏེ་ད་ང་བཅས་ར་ཀུན་མཁྱེན་རིན་པོ་ཆེ་གི་ཡང་སྲིད་འདི་ཏེ་ད་སྐྱབས་མགོན་ངག་དབང་རྣམ་རྒྱལ་སྦེ་ར་བརྩི་སྟེ་དེ་སྦེ་ར་འདུག་ཟེར་ཞུ་ནི། ད་ཨ་ནི་སྦེ་འབད་འབད་ཏེ་ད་རྒྱལ་སྲས་ཆེན་པོ་ཉིད་ལུ་ཏེ་རང་ནི་བུ་ཚ་གི་ཕལ་པའི་འདུ་ཤེས་ལྟ་ཅི་ཟེར་བསྟན་པའི་ཉི་མ་ཁོ་ར་གིས་ག་དེ་སྦེ་གསུངས་ནུག་ཟེར་བ་ཅིན་ད་ཨ་ནི་གིས་ཏེ་ངེ་གི་ཨ་ནི་ལུ་ང་རའི་གི་ཨ་ལུ་ཨིན་ང་རའི་གི་བུ་ཨིན་མནོ་ཡི་ཟེར་གྱི་འདུ་ཤེས་མ་པ་ལས་ར་མེད་ཟེར། སྐྱེས་བུ་དམ་པ་གཞན་གྱི་རྣམ་པར་སྤྲུལ་པ་ཅིག་ཨིན་མི་གི་རྣམ་རྟོག་ཡང་མེད་ཟེར། ཁོ་རིགས་ཀྱི་བདག་པོ་ནཱ་རོ་ཏ་པའི་གི་རྒྱལ་ཚབ་འགྱུར་མེད་ངག་དབང་ནོར་བུའི་དབང་པོ་གི་སྡེ་གི་ཐུགས་བརྩེ་བའི་གི་ཏེ་ད་ང་ལུ་རྗེས་སུ་བཟུང་སྟེ་གི་སྦེ་བསྟན་པ་བླ་མ་དམ་པ་ཉིད་ཡང་དག་པར་མཁྱེན་ཅིང་གཟིགས་ཏེ་དད་པས་བསྟི་སྟང་ཆེར་མཛད་སོ། ང་རའི་ཁ་ཐུག་ལས་འབད་ས་ཅི་རུང་རྩ་བའི་བླམ་བསམ་བཞིན་དུ་ང་ར་ལུ་ཏེ་ད་ལུང་བསྟན་གནང་ལུང་བསྟན་དང་འཁྲིལ་ཏེ་གི་སྦེ་ཏེ་ངེ་གི་ཏེ་ད་དེ་ནང་ལུ་བྱོན་ཏེ་ཨིན། ད་ཨ་ནི་འབདཝ་ད་ལུ་ང་ར་གི་རྩ་བའི་བླ་མའི་གི་འདུ་ཤེས་བཞག་སྟེ་གི་འབདཝ་མ་གཏོགས་ཅིག་པོ་ཨ་ལུ་གི་འདུ་ཤེས་འདི་ཕར་བཞག་བླམ་གཞན་ཅིག་གི་སྤྲུལ་པ་ཨིན་མི་གི་མནོ་བསམ་ང་བཏང་མི་ཚུགས་པས་ཟེར། ད་དེ་ཚུ་གི་གསུང་འདི་ཚུ་ལུ་གོ་བ་ལེན་དགོ་པས་ཏེ་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་དེ་ལས་ཡབ་རྗེ་བསྟན་པའི་ཉི་མའི་གི་ཞལ་སྔ་ལས་ཏེ་ད་ང་བཅས་ར་ཇི་ལྟར་གཏམས་ཤིང་སྤྱོད་ཡུལ་ནོར་རྣམས་ཆོས་བདག་པོ་གི་ལག་ཏུ་གཏོད་པས་ཟེར། ང་བཅས་ར་ཧེ་མ་ཏེ་ཡབ་བསྟན་པའི་ཉི་མ་གིས་ཏེ་སྐུ་གོང་མ་པདྨ་དཀར་པོ་གི་ཞབས་ས་ལས་ཏེ་དབང་ལུང་མན་ངག་ཆ་ཚང་བུམ་པ་གང་བྱོའི་གི་ཚུལ་དུ་སྦེ་ཞུ་མི་འདི་ཚུ་ཆོས་བདག་པོ་གི་ལག་ཏུ་ཧེ་མ་ཚུར་རང་ལུ་གཏམས་བཞག་བཞག་པའི་ཅ་ལ་འདི་ལོག་ཕར་རོགས་ཏེ་ད་གཏམས་བཞག་མི་གི་སྦྱིན་བདག་འདི་ལུ་སྤྲོད་དོ་བཟུམ་སྦེ་ཏེ་ཨ་ནི་སྦེ་ཐུགས་བཞེད་གནང་སྟེ་གི་སྦེ་ཏེ་སངས་རྒྱས་ཀྱི་བསྟན་པ་ལུ་རིམ་གྱིས་འཇུག་པའི་གི་ཆེད་དུ་ལུ་ཏེ་བྱང་ཆུབ་སེམས་དཔའ་དང་པོ་ལས་ཀྱི་སྤྱོད་པ་ཟེར། དེ་ཡང་ཏེ་འཕགས་པ་རྒྱ་ཆེར་རོལ་པ་ལས། མིའི་འཇིག་རྟེན་འདི་ན་བསྟན་བཅོས་གང་ཡོད་པ། གྲངས་དང་ཡི་གེ་རྩིས་དང་ཁམས་ཀྱི་རྒྱུད་དག་དང་། འཇིག་རྟེན་བཟོ་ཡི་སྦྱོར་བ་ཚད་མེད་མང་པོ་དང་། བསྐལ་པ་བྱེ་བ་སྔོན་ཆད་འདི་ནི་དེ་དག་བསླབས། འོན་ཀྱང་སྐྱེ་བོའི་རྗེས་སུ་མཐུན་པ་ཙམ་མཛད་དང་། སེམས་ཅན་ཁྲག་ཁྲིག་གཞན་ཡང་འཆི་མེད་དགོས་པའི་ཕྱིར། ཤིན་ཏུ་ལོག་པའང་ བསླབ་ཕྱིར་ཡིད་ཀྱི་གྲྭར་ཞུགས་སོ་ཟེར་ཏེ་བྱང་ཆུབ་སེམས་དཔའ་འདི་ཚུ་གི་མཛད་པ་སྟོན་ཐངས་དེ་སྦེ་ར་ཨིན་ཟེར་མས་པ། སྐྱེ་བ་མང་པོ་གི་ཧེ་མ་ལས་མདོ་དང་བསྟན་བཅོས་འདི་ཚུ་རིག་པའི་གི་གནས་འདི་ཚུ་ཆ་མཉམ་སྦྱང་ཚར་ཏེ་ལོགས་སུ་སྦྱང་དགོཔ་མེད། དེ་འབད་ས་ཅིག་རུང་ད་ལྟོ་ང་བཅས་ར་ཚུར་མཐོང་སོ་སོ་སྐྱེ་བོའི་ངོ་ནང་ལུ་བདག་ཅག་གི་སྟོན་པ་ཤཱཀྱ་ཐུབ་པ་ཡི་གེ་ལས་འགོ་བཙུགས་ཏེ་གི་སྦྱང་ནི་གི་ཚུལ་སྟོན་ཡོདཔ་སྨོ། ཨ་ནི་བཟུམ་སྦེ་ར་ཏེ་བདག་ཅག་གི་སྐྱབས་མགོན་ངག་དབང་རྣམ་རྒྱལ་ཏེ་ད་སྐྱེ་བ་ནས་སྐྱེ་བ་ཡར་ལས་མར་སྐུ་ཚེ་པཎྜི་ཏ་ཡི་གི་སྐྱེ་བ་མང་རབས་ཅིག་བཞེས། གྲུབ་ཐོབ་ཀྱི་སྐྱེ་བ་མང་རབས་ཅིག་བཞེས། ཏེ་བྱོན་ཏེ་གི་སྦེ་དེ་ཚུ་མ་མཁྱེན་པ་དང་མ་མཇལ་བ་ག་ཅི་འོང་ནི་ཟེར་མས། ཨིན་རུང་ཡང་ང་བཅས་ར་སེམས་ཅན་གདུལ་བྱ་དེ་དག་ཐམས་ཅད་ཏེ་ད་མ་བསླབ་པའི་ཡོན་ཏན་འདི་མཁས་པའི་གི་གྲལ་མི་བརྩི་ཟེར་སྨོ། ཏེ་ད་གསུང་དོ་བཟུམ་སྦེ་ར་ད་ཨ་ནི་གི་ཐུགས་བཞེད་གནང་སྟེ་གི་སྦེ་ཏེ་ཆུང་ཀུ་ཅིག་ཁ་ལས་ར་ཏེ་ཡབ་བསྟན་པའི་ཉི་མ་གིས་འགོ་འདྲེན་མཛད། ཏེ་ད་དང་མ་གི་མ་ལ་ཡི་གི་ཡོན་ཏན་གྱི་གཞི་མ་འདི་ཚུ་ཏེ་ཡབ་བསྟན་པའི་ཉི་མ་ཁོ་རའི་གི་ཞབས་ས་ལས་ཏེ་དེ་སྦེ་ཏེ་སྦྱང་ཡི་གི་ཚུལ་སྟོན་ཡི་ཟེར་མས་པ་ལགས། ཏེ་དེ་ལས་ཏེ་ད་ལས་དགུང་ལོ་8བཞེསཔ་ད་ལུ་ཏེ་ད་ཐུབ་པའི་བསྟན་པ་ལུ་རིམ་གྱིས་འཇུག་པའི་ཐེམ་སྐས་དང་པོ་ཏེ་ངེས་འབྱུང་གི་ཚུལ་ཁྲིམས་ཀྱི་དབང་དུ་བྱས་ཏེ་དགུང་ལོ་8ལུ་ཏེ་དགེ་བསྙེན་གྱི་སྡོམ་པ་ད་ཨ་ནི་བ་བཞེས་བཞེསཔ་མས་ལགས། ཏེ་ཐར་པ་དམ་པའི་དགེ་བ་ཉེ་བར་བསྙེན་པ་འདུན་པའི་བརྩོན་འགྲུས་ཀྱིས་གོམ་པའི་མདུན་ཕྱོགས་ཏེ་ཟེར། ད་ཨ་ནི་ལས་ཏེ་ང་བཅས་ར་དགེ་བསྙེན་གྱི་སྡོམ་པ་ལས་ཏེ་སྡོམ་པ་འདི་དགེ་བསྙེན་གྱི་སྡོམ་པ་ལས་འགོ་བཙུགས་དགོ་པས་སྨོ། ཨ་ནི་འབདཝ་ད་ལུ་ད་ནཱ་ལས་མར་བཤད་པ་ལེ་ཤ་ཅིག་འདུག་ལགས། ད་དེ་ཚུ་མ་དགོ་པས་བཞག། ད་ཨ་ནི་འབདཝ་ད་ལུ་ཏེ་ད་འབྲུག་བྱང་ཆུབ་གླིང་གི་གཙུག་ལག་ཁང་ཆེན་པོ་ནང་ལུ་ཏེ་ཨ་ནི་ལས་ཏེ་ག་ཅི་ལོ་སྔོན་འཕགས་པ་སྤྱན་རས་གཟིགས་ཀྱི་རྣམ་འཕྲུལ་དགེ་སྦྱོང་བྱང་ཆུབ་སེམས་དཔའ་མང་པོ་བཞུགས་པའི་ཆོས་ཀྱི་གདན་མངོན་པར་མཐོ་བ་ལུ་ཏེ་ཡར་ལས་མར་ཏེ་ད་གཙང་པ་རྒྱ་རས་ཀྱི་སྐུ་ཕྲེང་རིམ་པར་བྱོན་བཞུགས་པའི་གི་གསེར་ཁྲི་མངོན་པར་མཐོ་བ། དེ་བཟུམ་སྦེ་ང་བཅས་ར་གདན་རབས་ནོར་བུའི་གི་ཕྲེང་བ་འདི་ཚུ་ཏེ་བྱོན་བྱོན་མི་གི་ཤུལ། བཀའ་བརྒྱུད་བསྟན་པའི་གི་གཙོ་བོ་མི་ཕམ་ཆོས་ཀྱི་རྒྱལ་པོ་སངས་རྒྱས་གཉིས་པ་ལྟ་བུ་ཟེར། ཏེ་སངས་རྒྱས་གཉིས་པ་ལྟ་བུ་མི་ཕམ་ད་ག་ཅི་ལོ་ཡབ་མི་ཕམ་ཆོས་རྒྱལ་འདི་ཏེ་ད་ག་ཅི་ལོ་ཡར་ངག་དབང་ཆོས་རྒྱལ་གྱི་ཏེ་ཡང་སྲིད་མས། ད་ཨ་ནི་འབདཝ་ད་ལུ་ཏེ་ད་སངས་རྒྱས་གཉིས་པ་ལྟ་བུ་བཞུགས་པའི་ཞབས་ཀྱི་འཁོར་ལོ་དྲི་མ་མེད་པ་ལུ་ཏེ་ལྷ་མིའི་གཙུག་གི་ནོར་བུའི་སྣ་ཚོགས་ཀྱིས་མདངས་དབང་པོའི་ཚོན་གྱིས་མཛེས་པ་ལྟ་བུའི་ཞབས་ཀྱིས་བཏེགས་པའི་པདྨ་བཀོད་པའི་ད་ཨ་ནི་ཏེ་ཁོ་རའི་གི་ཡབ་མེས་ཏེ་མི་ཕམ་ཆོས་ཀྱི་རྒྱལ་པོ་ལས་ད་དད་པ་དང་གུས་པའི་གི་གནས་ལྔ་ས་ལ་གཏུགས་ཏེ་ཕྱག་འདི་ཚུ་འཚལ། ཡོན་ཏན་གྱི་མཆོག་བྱང་ཆུབ་སེམས་དཔའི་གཙུག་ཕུད་བསོད་ནམས་ཀྱི་མཚན་བཟང་པོ་བཻ་ཌཱུརྱའི་འོད་ཟེར་ཉ་མ་རི་ལ་ས། ད་ནཱ་ལས་མར་གྱི་བཤད་པ་འདི་ཏེ་དེ་སྦེ་བཞག་ཡི་གི་སྨོ་ཤིག་ལགས། ད་དེ་རེ་རེ་བཞིན་དུ་བཤད་པ་རྐྱབ་སྡོད་པ་ཅིན་དེ་ལས་གནམ་མེད་ས་མེད་ཀྱི་དུས་ཚོད་འགོར་ནི་མས་ལགས། ད་ཨ་ནི་སྦེ་འབད་འབད་ཏེ་ད་ང་བཅས་ར་ཏེ་ཡབ་མི་ཕམ་ག་ཅི་ལོ་ངག་དབང་ཆོས་རྒྱལ་གྱི་ཞབས་ས་ལས་ཏེ་དགེ་བསྙེན་གྱི་སྡོམ་པ་དགུང་ལོ་8ལུ་ཏེ་སྒྲུབ། ཏེ་ད་བྱང་ཆུབ་གླིང་ལུ་སྦེ་དེ་སྦེ་བཞེས་བཞེསཔ་ཨིན་པས་ལགས། ད་ཨ་ནི་གི་སྐབས་འདི་ལུ་དེ་ལས་ཏེ་མཚན་ངག་དབང་བསྟན་འཛིན་རྣམ་པར་རྒྱལ་བ། འཇིགས་མེད་གྲགས་པ་ཕྱོགས་ཐམས་ཅད་ལས་རྣམ་པར་རྒྱལ་བ་དཔལ་བཟང་པོ་ཟེར་ད་ཅི་ཞུ་མི་འདི་ལགས། ཏེ་མཚན་ཡང་ཨ་ནི་སྦེ་གསོལ། དེ་ལས་ཏེ་ཡོངས་རྫོགས་དགེ་བསྙེན་གྱི་སྡོམ་པ་བཞེས་སྦེ་སྦེ། དེ་ལས་ཨ་ནཱ་ལས་མར་སྦེ་ཏེ་རིམ་པ་བཞིན་དུ་དེ་ལས་ཏེ་དགེ་བསྙེན་གྱི་སྡོམ་པ་བཞེས། དེ་ལས་ཏེ་ཚུལ་ཁྲིམས་ཏེ་དགེ་བསྙེན་གྱི་སྡོམ་པ་འདི་ལུ་ང་བཅས་ར་ཏེ་རྩ་བཞི་ཆང་དང་བཅས་པ་ལྔ་འདི་ཏེ་ཨིན་ཅི་མིན་ཅི་དང་པོ་སྦེ་སྲུང་དགོ་སྨོ་ཤིག་ལགས། ད་ཨ་ནི་གི་ཏེ་བཅས་པའི་ཚུལ་ཁྲིམས་ལས་འགལ་བ་མེད་པ་བདེ་གཤེགས་དགྱེས་པའི་གི་ཚུལ་ཁྲིམས་ལུ་ཏེ་དུས་སྐད་ཅིག་མ་ཆད་གཡོ་བ་མེད་པ་ཏེ་བཞུགས་པའི་གི་ཁར་ལུ་ཏེ་ལྷག་པར་དུ་ཏེ་དགུང་ལོ་8ཨ་ནེམ་ཅིག་གི་སྐབས་ལུ་ར་ཡི་དམ་གྱི་ལྷ་མང་པོ་གི་བཟླས་བརྗོད་ལུ་ཏེ་བརྩོན་ཏེ་གི་བཞུགས་པའི་ཨིན་ཟེར་མས། ཏེ་རྗེ་བཙུན་འཇམ་པའི་དབྱངས་ཀྱིས་བྱིན་གྱིས་བརླབས་པའི་གི་མཐུ་ལས་ཏེ་ད་མཁྱེན་རབ་ཀྱི་ཀློང་འདི་ཚུ་འདུག། ད་ཨ་ནི་གི་སྐབས་ལུ་རྒྱུད་བརྟག་པ་གཉིས་ཀྱི་བཤད་པ་ལེགས་པར་སྦྱངས་པ་ཐུགས་སུ་ཆུད་དེ་གི་སྦེ་བརྟག་གཉིས་རྩ་བ་འགྲེལ་པ་དེ་ཚུ་ཆ་མཉམ་ཐུགས་ཐོག་ལས་ཐོན་པས་ལགས། ཏེ་དགུང་ལོ་8བཞེས་པའི་གི་སྐབས་ལུ་ཐོག་མ་ཏེ་རྗེ་གོང་མའི་ཞབས་དྲུང་དུ་ཧེ་མ་ཡར་རྒྱུགས་ཕུལ། ཏེ་ཁོ་རའི་གི་མི་ཕམ་ཆོས་ཀྱི་རྒྱལ་པོའི་ཞབས་ཏོག་ལུ་རྒྱུགས་ཕུལ། དེ་ལས་འབྲུག་ལྷ་མོ་ཆེ་ཡི་སྐུ་མདུན་ཟེར་ང་བཅས་ར་གཙང་པ་རྒྱ་རས་ཀྱི་ལྗགས་བཞུགས་པའི་གི་ཨ་ནི་ད་སྐུ་གདུང་གི་མཆོད་རྟེན་ཡོད་དོ་མས་པ། ཨ་ནི་གི་སྐུ་མདུན་གཙུག་ལག་ཁང་ཆེན་མོའི་གི་ཁྱམས་སུ་ལུ་ཏེ་སེང་གེའི་ཁྲི་བཤམས། ཏེ་ཨ་ནི་གུ་ལུ་ཆོས་ཀྱི་དུང་དང་ཆོས་ཀྱི་གཎྜི་ཏེ་དུང་ཏེ་ད་ཆོས་ཞུ་བ་དང་སློབ་མ་དད་པའི་གི་དད་ལྡན་གྱི་སྦྱིན་བདག་འཁོར་དང་བཅས་པ་ཆ་མཉམ་བཀུག། དགེ་འདུན་འདུས་པའི་གི་ཚོགས་སུ་ལུ་ཏེ་རྒྱུད་ཀྱི་དོན་རྣམ་པར་ཕྱེ་སྟེ་དགུང་ལོ་8ཨིན་མས། དེ་ཁར་ཐོགས་ཆགས་ག་ནི་མེད་པ་ཡ་ང་བ་ཚ་ཟེར་མི་འདི་ག་ནི་མེད་པ་ཏེ་ད་ཀུན་མཁྱེན་རིན་པོ་ཆེ་པདྨ་དཀར་པོ་དང་དབྱེ་བ་མེད་པ་སྦེ་ཏེ་དེ་སྦེ་གསུངས་གནང་མི་ག་ལས་ཏེ་ད་ག་ར་ཡ་མཚན་ཆེ་སྟེ་ཏེ་ད་དེ་ལྟ་བུའི་གི་ཁྱེའུ་ཨ་ལུ་ལོ་ཆུང་ཀུ་ཅིག་གིས་ཏེ་རྒྱུད་ཏེ་ད་རྒྱུད་ཀྱི་ནང་ལས་ད་རྒྱུད་སྦོམ་མས་མ། རྒྱུད་ཟབ་མོ་འདུས་པ་དགྱེས་པ་རྡོ་རྗེ་ཟེར་མི་འདི་ཚུ་རྗེ་བཙུན་མི་ལ་རས་པ་གིས་ཏེ་ད་ང་བཅས་ལུ་ཟབ་མོ་དགྱེས་པ་རྡོ་རྗེ་ཞུ། ཡང་སྙིང་བདེ་མཆོག་འཁོར་ལོ་ཞུ་ཟེར་ཏེ་རྒྱུད་ཀྱི་ནང་ལས་རྒྱུད་ཀྱི་མཐར་ཐུག་སྦེ་བཙུགས་ཨིན་པས་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་དེ་ལྟ་བུའི་གི་ན་ཚོད་ཕྲ་ཡི་གི་ད་ཨ་ལུ་ཅིག་གིས་ཝའི་ད་ཨ་ནི་སྦེ་བཤད་ཚུགསཔ་ད་འདི་ཚུ་ཏེ་ཆ་མཉམ་ཏེ་དེ་ནང་ལུ་ཏེ་ད་ཡོན་ཏན་ཡོད་མི་ག་ར་བསླབ་པ་རྒན་པ་ཏེ་ད་ང་བཅས་ར་ག་ཅི་གི་ཐད་ལས་འབད་ས་ཅིག་རུང་མཁས་པ་ཙང་ཙང་གི་སྦུག་ལུ་ཨིན་མས་ལགས། ད་ཨ་ནི་སྦེ་བཤད་པའི་སྒང་ལས་ཏེ་དགེ་འདུན་གྱི་ཚོགས་ཆ་མཉམ་ཟིལ་གྱིས་གནོན། སྤོབས་པ་ལུ་ཞུམ་པ་མེད། ཚིག་ལུ་འཁྲུལ་པ་མི་མངའ། དེ་ལུ་འཚབ་འཚུབ་ཨ་རུ་ཨུ་རུ་ཟེར་མི་འདི་ག་ནི་མེད་པར་ཏེ་གསུང་ཚིག་གི་ཟུར་འདི་ཚུ་ཡང་ཏེ་ཕུད་རྡོག་གཅིག་ར་ཏེ་ཡར་དང་མར་མ་ཆག་པར་རྒྱུད་སྡེ་ཆེན་པོ་གི་བཤད་པ་འདི་ཏེ་ཨ་ནི་སྦེ་ཟབ་ཅིང་རྒྱ་ཆེ་བའི་སྒོ་ལས་ཆོས་ཀྱི་འཁོར་ལོ་ཨ་ནི་སྦེ་བསྐོར་བའི་སྒོ་ལས་ཆ་མཉམ་ར་ཏེ་ངལ་རངས་ཡིད་ཆེས་ཨའོ་ད་པདྨ་དཀར་པོ་ཏེ་འཁྲུལ་བ་མེད་པ་ར་ཨིན་མས་ཟེར་ཨིན་མས། ད་ནི་སངས་རྒྱས་ཀྱི་བསྟན་པ་སྤྱི་དང་བྱེ་བྲག་དཔལ་ལྡན་འབྲུག་པའི་གི་བསྟན་པ་འདི་གསལ་ཞིང་རྒྱས་ནི་ཨིན་མས་ཟེར། ད་ཨ་ནི་བཟུམ་མའི་གི་སྤྲུལ་པའི་སྐུ་ཅིག་ཏེ་ཀུན་མཁྱེན་རིན་པོ་ཆེ་སླར་ཡང་ང་བཅས་ར་དཔལ་ལྡན་འབྲུག་པའི་གི་གདུང་ལུ་བྱོན་ཏེ་ང་བཅས་ཁ་ཅིག་བཟང་མས་ཟེར་ཏེ་ག་ར་ག་ར་འདི་ཏེ་ཨིན་མས། ད་ཨ་ནི་སྦེ་ཏེ་དེ་ལས་ཏེ་རིམ་པ་བཞིན་དུ་སྦེ་ཏེ་ད་ནཱ་ལས་མར་ཏེ་དགུང་ལོ་8ལས་ར་ད་ཨ་ནི་སྦེ་མཁས་པ་དང་གྲུབ་པའི་གི་རྟགས་མཚན་ཨ་ནི་སྦེ་བཞག་སྟེ་བྱོན་བྱོནམ་ཨིན་པས་ཨིན་མས། ད་ཨ་ནི་སྦེ་འབདཝ་ད་ལུ་དེ་ནང་ལུ་ཐེ་ཚོམ་ཟ་དགོཔ་ཅིག་ཏེ་ང་བཅས་ར་ད་ཕྱོགས་ཞེན་གྱི་དབང་དུ་བཏང་སྟེ་གི་སྦེ་ཕྱོགས་ལྷུང་ཅན་གྱི་ཡོན་ཏན་མི་མཐོང་ཞིང་ཟེར་མི་འདི་སྨོ། མེན་མེན། གཟུ་ལུམ་ཅན་ལ་ཡོན་ཏན་མི་སྣང་ཞིང་ཟེར་མི་འདི་མས། ཨ་ནི་ག་ཏེ་ན་ཅིག་གིས་ཨ་ནི་ཅིག་ན་ཡོད་པ་ཨ་ནི་བཟུམ་སྦེ་ད་ཕྱོགས་ལྷུང་གི་དབང་དུ་བཏང་པ་ཅིན་འདི་ཏེ་སངས་རྒྱས་སྐུ་དངོས་ར་ཏེ་རང་གི་སྐུ་མདུན་བྱོན་ཏེ་གི་སྦེ་འབད་ར་ཅི་རུང་དེ་ལུ་དད་པ་སྐྱེ་ཚུགས་པ་ལཱ་ཁག་ཡོད། ད་དེ་མ་ཡིན་པར་ཕྱོགས་ལྷུང་གི་དབང་དུ་མ་བཏང་ཏེ་ད་གཞན་དབང་ཏེ་ད་བཙན་དབང་ལ་སོགས་པའི་གི་དབང་དུ་མེན་པར་ཞིནམ་ད་རང་བཞིན་བརྗོད་པའི་གི་ལམ་ནས་དྲངས་ཏེ་གི་སྦེ་ཏེ་མཇལ་བ་ཅིན་ཏེ་དེ་བ་ལྷག་པའི་གི་པདྨ་དཀར་པོའི་སྤྲུལ་སྐུ་ཅིག་ག་ཏེ་དགོ་ནི་སྨོ། ཏེ་དགུང་ལོ་8ལས་རྒྱུད་བརྟག་པ་གཉིས་པ་དེ་ཐུགས་ཐོག་ལས་ཐག་ཆ་ཐོག་ཆ་ག་ནི་མེད་པར་དེ་མི་ཕུད་རྡོག་གཅིག་དང་གཉིས་ཀྱི་གདོང་ཁ་ལུ་མེན་པར་དགེ་འདུན་འདུས་པ་རྒྱ་མཚོ་མཁས་པ་དང་གྲུབ་པ་གསེར་རི་ཕྲེང་བ་ལྟ་བུའི་གི་དབུས་ནང་ལུ་ཨ་ནི་སྦེ་བཤདཔ་ད་ལུ་འདི་ཏེ་ཝའི་ཏེ་ད་ཏེ་པདྨ་དཀར་པོ་གི་ཡང་སྲིད་མེན་ཟེར་ཏེ་སླབ་ནི་གི་ཏེ་ཚིག་དེ་ནང་ལུ་ག་ནི་མིན་ནུག། ཏེ་ང་འབད་བ་ཅིན་ཨིན་མས། ད་པདྨ་དཀར་པོ་ཡང་ལྷག་པའི་གི་ཡང་སྲིད་ཨིན་ཟེར་སླབ་ན་མ་གཏོགས་ཅིག་པདྨ་དཀར་པོ་མེན་མེན་ཟེར་མི་འདི་ཏེ་སེམས་ཀྱི་དཀྱིལ་ཁུག་ནང་ར་ཏེ་ད་རྣམ་རྟོག་ཟུར་ཅིག་ར་ཏེ་མི་འོང་ནི་གི་ཏེ་ཨ་ནི་ཨིན་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ཨ་ནཱ་ལུ་ཏེ་ཆ་མཉམ་ར་ཏེ་ཨ་ནི་སྦེ་འབད་འབདཝ་ལས་ཏེ་ད་འཕགས་པ་སྤྱན་རས་གཟིགས་ཀྱིས་སྲིད་དང་ཆོས་ཀྱི་གདུང་སེལ་བར་འགྱུར་རོ་སྙམ་དུ་དད་པ་དང་གུས་ཞེན་ལྷག་པར་ཆེ་ཞིང་བློ་གྲོས་གསར་པའི་རྒན་པོ་དག་ཀྱང་དགའ་ལ་ངུ་བྲོ་ཡི་རྣམ་པ་ཅན་དུ་གྱུར་ནས་རྩོད་སྒྲ་འབྱིན་པ་ཟེར། དེ་བ་ལས་ཏེ་ད་ལོ་རྒས་ཤོས་ཏེ་ཉམས་མྱོང་ཡོད་མི་འདི་ཚུ་ཡང་ཏེ་ད་ཏེ་ང་བཅས་ར་དགའ་དྲགས་ན་ངུ་ཟེར་སྨོ། མི་སྡུག་སློབ་མ་དད་པའི་མིག་ཆུ་བཏོན་ནི་ཅིག་ར་ཨིན་སྨ་རེ་ཟེར། ད་ང་བཅས་མ་ཤིཝ་ཅིག་ལས་ད་ཀུན་མཁྱེན་རིན་པོ་ཆེ་ཁོ་ར་ཨ་ནི་སྦེ་བྱོན་ཏེ་གི་སྦེ་ང་བཅས་འབྲུག་པའི་བསྟན་པ་ལུ་ཟེར་གནམ་མེད་ས་མེད་ཀྱི་ངལ་རངས་དེ་ལས་ཏེ་བློ་འདི་བག་ཆགས་ཏེ་གི་སྦེ་འགྱོ་ཡི་གསུངས་མས། གོང་མ་རྣམས་ཀྱང་ཐུགས་བདེ་བ་ཆེན་པོའི་ཡེ་ཤེས་ཀྱི་སྣང་བ་རྒྱས་པའི་ཞལ་གསུང་རྣམ་པར་དཀར་བའི་མདངས་གསལ་ཞིང་བཞད་མོ་དང་བཅས་པའི་ཆེད་དུ་བརྗོད་པར་མཛད་དོ་ཟེར། ད་དེ་ལས་སྦེ་རྗེ་གོང་མ་ར་ལུང་དུ་ཕེབས། འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ། མི་ཕམ་ཆོས་ཀྱི་རྒྱལ་པོ། འབྲུག་ཆེན་ངག་དབང་ཆོས་རྒྱལ་ཟེར་དེ་མས། མར་ར་ལུང་ལུ་ཕེབས། དེ་ལས་ཡབ་བསྟན་པའི་ཉི་མ་དང་ཏེ་རྒྱལ་སྲས་གཞོན་ནུ་འདི་ཏེ་ཡར་ལས་སྦེ་ཏེ་རྒྱལ་སྲས་གཞོན་ནུ་ཟེར་བ་ཅིན་ཏེ་ང་བཅས་ར་བྱམས་མགོན་ངག་དབང་རྣམ་རྒྱལ་མས་ལགས། ཏེ་ད་འབྲུག་བྱང་ཆུབ་མཆོད་རྟེན་གྱི་གཙུག་ལག་ཁང་ཆེན་པོ་ལུ་ཏེ་ད་ང་བཅས་ར་ལྟ་བུ་ན་བུ་ཡར་ལུ་སྐུ་ཡོན་འདི་ཡར་སྦེ་གཟིགས་དོ་མས་ལགས། ཏེ་རྒྱུན་ཤེས་དང་རིག་གནས་ཀྱི་ཐོས་བསམ་སློབ་སྦྱོང་མཛད་དེ་བརྩོན་པ་ཆེན་པོ་གིས་ཏེ་ད་ཡོངས་འཛིན་ཏེ་གཞན་དང་གཞན་ལེ་ཤ་ཡོད་ལགས། ད་གཙོ་བོ་ཏེ་ད་ཁོ་རའི་ཡབ་བསྟན་པའི་ཉི་མ་གིས་ཏེ་ཡོངས་འཛིན་ད་གཙོ་བོ་མཛད་དེ་གི་སྦེ་གནང་། ད་ཨ་ནི་གི་སྐབས་སུ་ལུ་སྙན་ངག་མེ་ལོང་ལེའུ་གསུམ་ལུ་གི་གོ་བཤད་དཔེ་བརྗོད་སྒྱུ་རྩོམ་དང་བཅས་པ། ཏེ་བོད་ཀྱི་སྒྲ་ཡིག་གི་སྦྱོར་བ་སུམ་རྟགས་འདི་ཚུ་དང་དེ་ལུ་མངོན་བརྗོད་ཟློས་གར་བསྟན་བཅོས་སོགས་རིག་གནས། དེ་བཟུམ་སྦེ་ཏེ་ད་ང་བཅས་ར་བཅོམ་ལྡན་འདས་ཚེ་དཔག་ཏུ་མེད་པའི་གི་ཚེ་དབང་དེ་ལས་ཚེ་ཁྲིད། འཕགས་པ་སྤྱན་རས་གཟིགས་ཀྱི་རྗེས་གནང་དམར་ཁྲིད་སྒྲུབ་སྐོར་ཁྱད་པར་ཅན། དཔལ་ལྡན་འབྲུག་པའི་གདམས་ངག་གི་གཙོ་བོ་སྡོང་པོ་གསུམ་དུ་དྲིལ་ཏེ་གི་སྦེ་ཏེ་དེའི་ནང་གསེས་ལས་ཏེ་རྟོགས་པ་སྒམ་པོ་པའི་ལུགས་བྱིན་རླབས་ཀྱི་སྐོར་བཞི་གཏན་ལ་འབེབས་པར་བྱས་པ་ཕྱག་རྒྱ་ཆེན་པོ་ལྷན་ཅིག་སྐྱེས་སྦྱོར་ཉམས་ཁྲིད་དུ་མཛད། དེ་འོག་ལས་ཕྱག་ཆེན་སྒོམ་ཨིན་མས། དེ་ལས་ལམ་ས་མཚམས་འབྱེད་པ་རྣལ་འབྱོར་བཞི། ཏེ་ད་རྩེ་གཅིག་སྤྲོས་བྲལ་རོ་གཅིག་སྒོམ་མེད་བཞི། གཞི་ལམ་འབྲས་གསུམ་གཅིག་ཏུ་སྒྲུབ་པ་བདུད་བཞི་ལམ་ཁྱེར་སོགས་ཚང་བ། དེ་བཟུམ་སྦེ་གདམས་ངག་ཉམས་མྱོང་གི་སྐོར་ལུ་ཏེ་ཅིག་ཅར་གྱི་ལམ་གཙོ་བོ་སྟོན་པ་ཐོག་བབས། དེ་བཟུམ་སྦེ་རིམ་གྱིས་པའི་ལམ་གཙོ་བོ་སྟོན་པ་བསམ་གཏན་ཐུན་འཇོག། ཐོད་རྒལ་གྱི་ལམ་གཙོ་བོ་སྟོན་པ་བསམ་གྱིས་མི་ཁྱབ་པ་སོགས་དང་། བཤད་པ་ཚིག་གི་སྐོར་ལུ་ལྟ་བ་གཙོ་བོ་སྟོན་པ་དོ་ཧ་མཛོད། གཞུང་འགྲེལ་ལྷན་ཅིག་སྐྱེས་ཐབས་སོགས་ཚང་བ། སྒོམ་པ་གཙོ་བོ་སྟོན་པ་རྟོགས་བརྗོད་གསེར་གྱི་ཕྲེང་བ། སྤྱོད་པ་གཙོ་བོ་སྟོན་པ་བཀའ་དྲིན་11གི་རྩ་འགྲེལ། ཕྱག་རྒྱ་ཆེན་པོའི་གི་སྐོར་གསུམ། ཆ་ལག་དང་བཅས་པ་རྣམས། དེ་གཞན་ཡང་གདམས་ངག་རས་ཆུང་པའི་ལུགས་ཁོངས་སུ་ཏེ་ད་ཁྲིད་གདམས་ངག་བསམ་གྱིས་མི་ཁྱབ་པ་ཞིག་ཏེ་ད་བཞུགས་པའི་གི་ནང་ལས་ཏེ་ཐབས་ལམ་གནད་ཀྱི་སྐོར་དྲུག་ཅེས་པ་ལུ་བསྲེ་འཕོ་བཤད་པའི་སྐོར། འབྲུག་ཚུལ་བློ་འདྲིས་ཀྱི་སྐོར། འཁོར་བ་འཇུག་ལྡོག་གི་སྤྱི་ཁྱབ་ཀྱི་སྐོར། ད་ཚིགས་བཅད་མ་མངོན་རྟོགས་ཀྱི་སྐོར། ཞལ་གདམས་གནད་ཀྱི་སྐོར། རྟོགས་པ་ལམ་ཁྱེར་ནད་གདོན་གྱི་སྐོར་ལ་སོགས་པ་འབྱུང་བ་རོ་སྙོམས་ཀྱི་གདམས་པ་རྣམས་ཉམས་ཁྲིད། ཏེ་ད་དེ་ག་ལས་ཏེ་ཡབ་ཀྱི་ཞབས་ས་ལས་ཨ་ནི་སྦེ་ཞུ་སྟེ་སྦེ་ཉམས་ཁྲིད་དུ་བྱ་བ་ཟེར་ཏེ་གོ་ལོ་ཐོས་ལོ་སྦེ་མ་བཞག་པ་ཅིན་ཞུ་ཡི་ཞུ་ཡི་ཏེ་ད་ཉམས་ལེན་མཛད་དེ་གི་གནང་དོ་མས་ལགས། ཕྱག་ལེན་འཆུག་མེད་དུ་གནང་བ། ཞལ་གདམས་སྙན་བརྒྱུད་རྒྱལ་སྲས་ལ་སོགས་བོགས་འདོན་མ་ལུས་པ་གསན་ཡི་ཟེར་མས། རྟེན་འབྲེལ་ཁོ་བོ་ལུགས་ཀྱི་ད་ཆོས་སྐོར་མ་ཚང་བ་མེད་པ། རྒྱལ་བ་རྒོད་ཚང་པའི་གི་ཁྲིད་ཆེན་བརྒྱད། ལོ་རས་པའི་གི་ཐུབ་པ་ལྔ། ཡང་དགོན་པའི་གི་རི་ཆོས་སྐོར་གསུམ། དེ་ལས་བཟུམ་སྦེ་ཨོ་རྒྱན་པའི་རྡོ་རྗེ་གསུམ་གྱི་བསྙེན་སྒྲུབ་དང་འདི་ཚུ་ལོ་ལྔ་ག་ཡི་ཕར་ཁ་གསལ་སྦེ་ཞུ་འོང་ལགས། ནཱ་རྣམ་ཐར་ནང་ལུ་ཏེ་ད་ཨ་ནི་ཚིག་རྐང་རྐང་གྲངས་ཙམ་ཅིག་གིས་མིན་ནུག་ལགས། ཉམས་ལེན་རིམ་པ་11ཏུ་དྲིལ་བ་རྒྱུད་སྦྱོར་བདུན་པ། ཏེ་གསུང་ངག་ཐམས་ཅད་ཀྱི་སྙིང་པོ་བླ་སྒྲུབ་ཕྱི་ནང་གསང་གསུམ་གྱི་ཁྲིད་རིམ་པ་རྣམས་དང་། དེ་བཟུམ་སྦེ་ད་ཁྱད་པར་ཀུན་མཁྱེན་པདྨ་དཀར་པོ་གིས་མཛད་པའི་བསྲེ་འཕོ་གི་ཁྲིད་དང་འགྲེལ་ཆེན་ལུ་ཟབ་བཤད། ཡང་ཟབ་རྡོ་རྗེ་སྒྱུ་མའི་རྫོགས་རིམ་གྱི་ཁྲིད་ལ་སོགས་པ་ད་ཀུན་མཁྱེན་རིན་པོ་ཆེ་གིས་ཏེ་ད་ བཀའ་འབུམ་ནང་ཡོད་མི་ཆ་ཚང་འདི་ཚུ་ཏེ་ཡབ་བསྟན་པའི་ཉི་མ་ལས་ཏེ་དེ་སྦེ་གསན་སྦྱོང་མཛད་པའི་གི་ལོ་རྒྱུས་ཨིན་པས་ཟེར་ཞུ་དོ། ད་ནཱ་ལས་མར་རིམ་པ་བཞིན་དུ་ཏེ་ད་ཁ་གསལ་སྦེ་ག་དེམ་ཅིག་ཏེ་ཁ་གསལ་ཚུགསཔ་ཏེ་ད་ཕར་རྒྱས་བཤད་སྦེ་ཕུལ་གེ་ཟེར་ཞུ་དོ།